སྐུ་གཟུགས་བཟང་པོ། ཏེ་ད་རིས་དབྱིན་ཟླ་10པ་གི་དབྱིན་ཚེས་15རྒྱལ་སྤྱིའི་ལམ་སྟོན་ཁཝ་བཀབ་ཀྱི་ཉིནམ་ཨིན་པས། ཏེ་ཨ་ནི་གི་ད་རིས་ང་བཅས་ཀྱི་ལམ་སྟོན་ཁཝ་བཀབ་ཀྱི་སྐོར་ལས་གོ་བརྡ་སྤྲོད་ནི་གི་དོན་ལུ་ཏེ་ནཱ་ལས་རིམ་ནང་བཅའ་མར་གཏོགས་ནི་སྦེ་ནཱ་ཐིམ་ཕུག་ཀློག་ཊ་ཝར་ནང་ལྷོད་དེ་ཡོད་ཟེར་ཞུ་ནི། ཏེ་ད་རིས་ང་བཅས་ནཱ་མིག་གིས་མ་མཐོང་མི་འདི་ཚུ་ག་ར་ནཱ་འཛོམས་ཏེ་ཡོད། ཐིམ་ཕུག་སྡོད་མི་འདི་ཚུ། ཏེ་ད་རིས་ང་བཅས་འབྲུག་དབང་པོ་སྐྱོན་ཅན་གྱི་འབྲུག་དབང་པོ་སྐྱོན་ཅན་ཚོགས་པ་གི་འགོ་འདྲེན་ཐོག་ཏེ་ད་རིས་ཀྱི་ལས་རིམ་འདི་ཏེ་དེ་སྦེ་འགོ་འདྲེན་འཐབ་གནང་མས། ཏེ་ཨ་ནི་ནང་ལུ་ང་བཅས་ཀྱིས་ད་གོ་བརྡ་སྤྲོད་ནི་གི་ཏེ་ལས་རིམ་ཅིག་ཨིན་པས། ཏེ་ནཱ་ཐིམ་ཕུག་ཁྲོམ་ལས་སྦེ་ཏེ་ཡར་ན་གཞོན་དཔལ་རི་ཚུན་ཚོད་ད་རིས་ང་བཅས་ནཱ་ལམ་སྟོན་ཁཝ་བཀབ་ལག་ལེན་འཐབ་སྦེ་སྦེ་ལམ་འགྱོ་ཞིནམ་ལས་ཏེ་མི་སྡེ་ལུ་མི་མང་ལུ་གོ་བརྡ་སྤྲོད་ནི་གི་ཏེ་གོ་སྐབས་ཅིག་ལེན་ནི་སྦེ་ང་ནཱ་བཅར་ཏེ་ཡོད་ཟེར་ཞུ་དོ། ཏེ་ལྟ་མ་ང་བཅས་ར་ལས་རིམ་འདི་ཚུ་ཨ་ཙི་རེ་ཨ་ཙི་རེ་སྦེ་མཐོང་སྣང་སྟོན་ནི་གི་རེ་བ་ཡོད་ཟེར་ཞུ་དོ། ཏེ་ནཱ་བུ་ག་ར་གིས་སྤྲོ་བ་བྱུང་དོ་མནོ་བའི་རེ་བ་ཡོད། སྐུ་གཟུགས་བཟང་པོ་ལགས་སར། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ངེའི་ཌའི་རེག་ཊར་སར་ཨིན་ལགས། ཨིན་མས། ང་བཅས་ངོ་ཤེས་མེད་པ་ཏེ་ངེས་མ་ལས་ར། ངོ་ཤེས་ཆུང་ཀུ་ལས་ར་ངོ་ཤེས། ཨ་ནི་དམ་ཆོས་དབང་རྒྱལ། ཨོ། སྐུ་གཟུགས་བཟང་པོ། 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 ཝ་ག་པོ། ཨ་ར་ངེའི་གི་ཡུན་ཏེ་སར། ཨ་ནི་ལྟ་མ་བི་ལའིནཌ་ཕོ་རྐྱབ་བཅུག་མི་འདི་ཁོ་ཨིན། ང་བཅས་ཡུན་ཏེ་སར་ཨིན། ཁོ་འདི་ངོ་མི་ཤེས་འོང་། ཁོ་འདི་ ཨིན་མ་ནོང་ཆེ་ཏོམ་ད། ཨ་ནི་མེ་དེ་ཆུ་ཁ་གི་གབ། ཨོ་བོང་གོ་གབ། ཨ་ཡུ། ཨ་ཅེ། ང་ཡི་ལྟ་དགོ་མེད་ལོག་ཅི་ལོག་ཅི་ལྟ་དགོ་མེད། ཨ་ཅེ། སེ་ང་ཨ་ནི་ཡུ་ཊུབ་ནང་ལས་ཏི་རུ་ཐོབ་པ་ཅིན་མེན་ན། ཨོ་ལགས། ང་བཅས་མི་བཞག་པའི་ནི་མི་བཞག་ནི་མེད་ཟེར། ཨོ་ལགས། ག་ར་མི་སྤྱང་ཀ་འདི་ཚུ་ལུ་བྱིན་ནི། ཨོ་ཨིན་ན་ལགས། ཨིན། ཧེ་མ་ར་ང་ལུ་མ་ཡ་སར། དེ་ཨ་ནི་མི་སྤྱང་ཀ་འདི་ཚུ་ག་ར་ངེའི་ཁྱིམ་ནང་བཞག་ཅི་པ། ད་ང་རའི་མི་བོ་ལགས། ངེའི་ཁྱིམ་ནང་ཡོད་མི་འདི་གིས་འདི་ཚུ་གིས་ཨ་ནི། སར། ལགས། ལགས་ག་ཏེ། ཁྱོད་བི་ལོག་གིང་འབད་ནི་ཨིན་ན། སར་ཅོས་པ་ཅོས་པ་སར། ཨ། མ་སོ་ཀེམ་ར་མེན་ག་ཙི་ཏེ་ཐོ་ཐོ་མོ་བུ་རུ་ཀེ་ཧ་ཨོ་ཏང་ཅི་པ་ཧ་ང་ཅི་པ་ཅོ། ཝའི་ང་བཅས་རྡོ་རྗེ་སར། ཨ་ནཱ་ལུ་ཨར་ཇེ་ཚེ་རིང་བསྟན་འཛིན། དེ་ལས་ཨ་ནཱ་གྲུབ་ཐོབ་བཟང་མོ། མིན་འདུག་ང་ནཱ་ཡོད། ཏེ་ཨ་ནཱ་རྡོ་རྗེ་ཕུན་ཚོགས། དཀར་མོ་ཆུ། ང་བཅས་ག་ར་ད་ལྟོ་ནཱ་མེ་མོ་རི་ཡལ་མཆོད་རྟེན་ནང་དགོངས་རྫོགས་མཆོད་རྟེན་ནང་ལུ། དམ་ཆོས་དང་ཨ་ནི་རྟ་མགྲིན། ང་བཅས་ད་ལྟོ་དགོངས་རྫོགས་མཆོད་རྟེན་ནང་ལུ་ཡོད་ཟེར་ཞུ་དོ། We are on awareness walk. ག་ར་མིག་ཏོ་མ་མཐོང་མི་ཙང་ཙང་ཡང་འདི་ཚུ། ད་ལྟོ་འབད་བ་ཅིན་ང་བཅས་ནཱ་ན་གཞོན་དཔལ་རི་གི་རྩེད་ཐང་ནང་ལུ་ཡོད་ཟེར་ཞུ་ནི། ཏེ་ད་ལྟོ་ང་བཅས་གེམ་འདི་ཚུ་ཨ་ཙི་ད་ལྟོ་མ་བྱིན་པས། ཨ་ནི་འབད་ནི་དེ་གིས་དུས་ཚོད་ད་ལྟོ་ཨ་ཙི་ཅིག་ཨ་ཙི་ཅིག་འདུག། དུས་ཚོད་ཨ་ཙི་འདུག། ཨ་ནི་འབད་ནི་དེ་གིས་ད་ང་གིས་ཨ་ནི་ང་བཅས་ད་རིས་ཀྱི་ཉིནམ་འདི་ད་ལམ་སྟོན་ཁཝ་བཀབ་ཀྱི་ཉིནམ་ཨིན་པས་ལགས། རྒྱལ་སྤྱི་གི་གནས་ཚུལ་ལུ་ར་ལམ་སྟོན་ཁཝ་བཀབ་ཀྱི་ཉིནམ་འདི་བརྩི་སྲུང་ཞུ་སྲོལ་ཡོད། ད་ང་བཅས་ལམ་སྟོན་ཁཝ་བཀབ་འདི་ག་ཅི་སྦེ་ཁག་ཆེཝ་ཨིན་ན་ཟེར་བ་ཅིན་ཨ་ནི་ཁཝ་འདི་ང་བཅས་མི་གི་དབང་པོ་ལུ་ཐོ་ཕོག་མི་འདི་ཚུ་གི་དོན་ལུ་ང་བཅས་ར་རང་མགོ་རང་འདྲོངས་སྦེ་སྡོད་ཚུགས། ད་ང་བཅས་ཉེན་སྲུང་དང་ལྡན་པའི་གི་ག་ཅི་ལོ་གནས་སྟངས་འདི་ཚུ་དེ་ལས་ས་ཁོངས་འདི་ཚུ་ཡོད་པ་ཅིན་ཏེ་ཨ་ནི་ཁཝ་གུ་བརྟེན་ཏེ་གིས་སྦེ་ང་བཅས་རང་མགོ་རང་འདྲོངས་སྦེ་སྡོད་ཚུགས་ཟེར་བའི་གི་ངོ་རྟགས་རྐྱངམ་ཅིག་མེན་པར་ ད་རུང་ཨ་ནི་ཁཝ་འདི་ཏེ་ལག་པར་བཤེད་སྦེ་སྦེ་ལམ་འགྱོ་སྡོདཔ་ད་ལུ་ཏེ་ང་བཅས་མི་གི་དབང་པོ་ལུ་ཐོ་ཕོག་མི་ཨིན་ཟེར་བའི་གི་ང་བཅས་ཀྱི་ག་ཅི་ལོ་ངོ་རྟགས་ང་བཅས་ཨ་ནི་ཨའི་ཌེན་ཊི་ཊི་ཟེར་སླབ་མས་ཨིང་སྐད་ནང་འབད་བ་ཅིན། ད་ཨ་ནི་སྟོན་མི་ཟེར་ཞུ་ནི་སྦེ། ད་ཨ་ནི་ཨ་ནི་བཟུམ་ཁཝ་ལག་པར་འབག་སྦེ་སྦེ་ལག་པར་བཤེད་སྦེ་སྦེ་ཏེ་ལམ་འགྱོ་མི་རེ་མཐོང་པ་ཅིན་ཏེ་ང་བཅས་ར་གི་ད་ལམ་འགྱོ་སྡོད་མི་མི་འདི་ཚུ་གིས་ཏེ་ང་བཅས་ཨ་ནི་བཟུམ་ཅིག་མི་ལུ་ད་ཁོ་མིག་གིས་མ་མཐོང་མི་ཨིན་པས་ཟེར་མོ་མིག་གིས་མ་མཐོང་མི་ཨིན་པས་ཟེར་ད་ལམ་ཁར་ད་ཨ་ཙི་ག་ཅི་ལོ་ཅ་ལ་འདི་ཚུ་རག་རོག་མ་བཞག་པར་ཏེ་ཨ་ཙི་ཉེན་སྲུང་དང་ལྡནམ་སྦེ་ཏེ་ལམ་འདི་ཚུ་ལེགས་ཤོམ་སྦེ་བཟོ་གནང་། ཏེ་ཨ་ནི་སྦེ་རྒྱབ་སྐྱོར་འབད་དགོཔ་གནམ་མེད་ས་མེད་ཁག་ཆེ། དེ་ལས་སྣུམ་འཁོར་བཏང་སྦེ་འགྱོ་མི་འདི་ཚུ་གིས་ཏེ་ཁཝ་ཨ་ནི་བཟུམ་ཅིག་ལག་པར་བཤེད་སྦེ་སྦེ་འགྱོ་སྡོད་མི་འདི་ཚུ་ཕྱད་པ་ཅིན་ཏེ་སྣུམ་འཁོར་ཤུགས་ཚད་མར་ཕབ་གནང་། དེ་ལས་ང་བཅས་ལམ་ཚུར་ཁ་ཐུག་ལས་ཕར་ཁ་ཐུག་འགྱོ་ནི་གི་སྒུག་སྟེ་ཡོད་དེ་འབད་རུང་ཏེ་ང་བཅས་ལམ་ཕར་ཨ་ནི་ག་ཅི་ལོ་ཀོརོསི་རྐྱབ་སྦེ་འགྱོ་ནི་གི་གོ་སྐབས་འདི་ཚུ་གནང་དགོ་ཟེར་དེ་སྦེ་ཞུ་ནི། ཨ་ནི་འབད་ནི་དེ་གིས་ཨ་ནི་ཁཝ་བཀབ་འདི་གནམ་མེད་ས་མེད་ང་བཅས་ལུ་ག་ནི་བ་རྩ་ཆེ་བའི་གི་ག་ནི་བ་གལ་ཆེ་བའི་གི་ཅ་ཆས་ཅིག་ཨིན་ཟེར་ཞུ་ནི། ཏེ་ཨ་ནི་གིས་ང་བཅས་མི་གི་དབང་པོ་ལུ་ཐོ་ཕོག་མི་འདི་ཚུ་ལུ་འདི་མེད་ཐབས་མེདཔ་ཅིག་གི་ཏེ་ཅ་ལ་ཨིན་ཟེར་ཞུ་ནི། ཏེ་ང་བཅས་ཨ་ནི་ཁཝ་འདི་ལག་ལེན་འཐབ་སྦེ་འགྱོཝ་ད་ལུ་ང་བཅས་ར་ཉེན་སྲུང་དང་ལྡནམ་སྦེ་འགྱོ་ཚུགསཔ་མ་ཚད་ཏེ་ག་ཅི་ལོ་ག་ཏེ་འགྱོ་སྟེ་འབད་རུང་ཏེ་ང་བཅས་ཕར་བུ་ཏོ་རི་འགྱོ་ནི་དང་དེ་ལས་ཅ་ལ་རག་རོག་ནང་ལས་ཕར་ལ་སྤྱིའུ་བརྡུང་ནི་འདི་ཚུ་ཏེ་ཉེན་ཁ་མ་པ་ར་མེད་ཟེར་ཞུ་ནི་སྦེ། ཨ་ནི་འདི་ང་བཅས་མི་གི་དབང་པོ་ལུ་ཐོ་ཕོག་མི་འདི་ཚུ་གིས་ཨ་ནི་འདི་ཨིན་ཅི་མིན་ཅི་ར་ལག་ལེན་འཐབ་གནང་དགོ་པས། དེ་ལས་གཞན་མི་མི་གི་དབང་པོ་ལུ་ཐོ་མ་ཕོག་མི་འདི་ཚུ་གིས་ཏེ་ད་ཨ་ནི་བཟུམ་ལམ་སྟོན་ཁཝ་བཀབ་འདི་ཏེ་ང་བཅས་ཀྱིས་ཨ་ནི་འབག་སྦེ་སྦེ་འགྱོ་ས་མཐོངམ་ད་ལུ་ཨ་ནི་གིས་ཏེ་ང་བཅས་མི་གི་དབང་པོ་ལུ་ཐོ་ཕོག་མི་མེད་ཟེར་ངོས་ལེན་ཅིག་མཛད་གནང་། ད་འདི་དང་བསྟུན་ཏེ་གི་རྒྱབ་སྐྱོར་འདི་ཚུ་མཛད་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། ཏེ་ད་རེས་ཀྱི་ཉིནམ་འདི་ལུ་ཏེ་ང་ར་གི་མི་གི་དབང་པོ་ལུ་ཐོ་ཕོག་མི་ཆ་རོགས་ཚུ་ག་ར་ལུ་ཏེ་ག་ཅི་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ང་བཅས་མགྱོནམ་འདི་ཚུ་ག་ར་མིག་ཏོ་བསྡམས་སྦེ་སྦེ་ཏེ་ལམ་འགྱོ་སྦེ་སྦེ་ཏེ་ང་བཅས་མི་གི་དབང་པོ་ལུ་ཐོ་ཕོག་མི་འདི་ཚུ་གིས་ཉམས་མྱོང་ག་དེ་སྦེ་ཚོར་སྣང་འདི་ཚུ་ག་དེ་སྦེ་འོང་མས་ག་ཨ་ནི་ཅིག་བྱུང་བཅུག་ནི་གི་དོན་ལུ་ཨིན་པས་ལགས། ཨང་དང་པ་ག་ཐོན་མི་ག་བལྟ་ནི་ལགས། ཨ་ནི་ལམ་སྟོན་ཁཝ་དང་བཀབ་སྟེ་ལག་ལེན་འཐབ་སྟེ་གི་ཡར་ད་འགྱོ་དགོ། དེ་འབདཝ་ད་གནམ་མེད་ས་མེད་མགྱོགས་མགྱོགས་སྦེ་འགྱོ་ནི་མི་འོང་ལགས། ད་མར་བརྡུང་ནི་གི་ཉེན་ཁ་འདུག། ཏེ་གཅིག་གཉིས་གསུམ་ཟེརཝ་ད་ལུ་འགྱོ་ནི་ལགས། གཅིག། འོང་ལགས། གདོང་ཁ་ཨིན་ལགས། གདོང་ཁ་ཨིན་ལགས། གདོང་ཁ། གཉིས། གསུམ། ཡ་བོད་ཁ་བཙན་བྱོལ། བོད་ཁ་བཙན་བྱོལ་ལུ་རྒྱབ་སྐྱོར་རྒྱབ་སྐྱོར། ཆ་རོགས་ཆ་རོགས། ཡ་སོ་སོ་ཆ་རོགས། ཨོ་ཀེ་ཆ་རོགས་ཐོབ་ཅི་ག་ལགས། ལགས་སོ། ལགས་སོ། ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་མཐའ་ནང་འབད་སྦེ་ང་བཅས་ཀྱི་བ་རེ་ཕི་མེད་པ་ལགས། ག་ནི་ཡང་ང་བཅས་མཐོང་ནི་མིན་ནུག། བོ་ཏོ་རི་ནི་གི་ག་ནི་ཡང་མིན་ནུག། སོ་མིག་ཏོ་བསྡམས་ཏེ་ར་ཡོད་ག་ཡང་ཕྱེ་ད་ཡི་ག་སྨོ། བསྡམས་ཏེ་ར་ཡོད་པ་ཅིན་མར་ལྟ་ས་ཅིག་ལོག་གནང་ཤིག་ལགས། ད་ཅི་དེ་ཚུ་གི་ས་གོ་ནང་། ད་ཅི་དེ་ཚུ་གི་ས་གོ་ནང་། Back gear, back gear. ད་ཅི་དེ་ཚུ་གི་ས་གོ། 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 ཅེས་ཅེས། ད་ཅི་དེ་ང་བཅས་ཆ་རོགས་ཡོད་པ་དེ་སྨོ་ལགས། ད་ཅི་དེ་ཚུ་གི་ས་གོ། བྱོན་དོ་བྱོན་དོ། བྱོན་དོ། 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 ལགས་སོ། ད་འབདན་ང་བཅས་ཀྱིས་ཨ་ནི་ཁ་རས་འདི་ཕྱེ་གནང་ཤིག་ལགས། ཨ་ནི་མིག་ཏོ་གི་ཨ་ནི་འབག་ཐངས་འདི་ཕྱེ་གནང་ཤིག་ལགས། ལགས་སོ། བི་ལའིནཌ་ཕོལཌ། ཨ་ནི་ག་དེ་ཅིག་ག་དེ་ཨིན་ནོ། ལགས། སྐུ་དྲིན་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་རྗེས་སུ་འབད་ནི་ལགས། འོག་གི་མི་ཚུ་ལྟག་གི་ནང་སྤྲོད་ནི། ལྟག་གི་མི་ཚུ་གིས་སྦེ། Hello, come on. ཡ། སི་ཊཱཊ། གོལ་བྱུང་ངོ་། ད་རེས་རྒྱལ་སྤྱིའི་ལམ་སྟོན་ཁའུ་ཀབ་ཀྱི་ཉིནམ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུ་ནི་གི་གོ་སྐབས་ཐོབ་པའི་སེམས་དགའ་ཡི་ཟེར་ཞུ་ནི། ཏེ་ད་རེས་ང་རའི་གི་མིག་གི་དབང་པོ་ལུ་ཐོ་ཕོག་མི་ཆ་རོགས་ཚུ་དང་དེ་ལས་ང་བཅས་ལུ་རྒྱབ་སྐྱོར་མཛད་གནང་མི་རྒནམ་ལེ་ཤ་ཚུ་དང་གཅིག་ཁར་མཇལ་ནི་གི་གོ་སྐབས་ཐོབ་པའི་གནམ་མེད་ས་མེད་སྤྲོ་བ་བྱུང་ཡི་ཟེར་ཞུ་ནི། ཏེ་ད་རེས་ཀྱི་བི་ལོག་འདི་དེམ་ཅིག་སྦེ་མཇུག་བསྡུ་ཡི། ཏེ་ང་གི་ཅེ་ནལ་ནང་ལུ་ནཱ་བུ་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་སབ་སི་ཀརའིབ་མཛད་དེ་མེད་པ་ཅིན་ཏེ་སབ་སི་ཀརའིབ་མཛད་གནང་། ཏེ་སྦོ་ལོགས་ཁར་ཡོད་མི་ནོ་ཊི་ཕི་ཀེ་ཤཱན་བེལ་ཨའི་ཀོན་འདི་ཡང་ཏེ་ཀི་ལིཀ་འབད་གནང་ཟེར་ཞུ་ནི་སྦེ་ཨིན། ཨ་ནི་འབད་བ་ཅིན་ཏེ་མ་འོངས་པ་ལུ་ང་རའི་གི་ཅེ་ནལ་ནང་ཏེ་ང་གིས་ནཱ་ལས་བི་ཌི་ཡོ་གསརཔ་བཙུགསཔ་ཅིག་ཏེ་ནཱ་བུ་གིས་མཐོང་ཚུགས་ཟེར་ཞུ་ནི་ཨིན་ལགས། ཏེ་ལའིཀ་དང་ཀོ་མེནཊ་ཤེར་འདི་ཚུ་ཡང་མཛད་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། བཀའ་དྲིན་ཆེ།